དེ་ལས་ཆུ་ཕོ་སྟག་གི་ལོ་དགུན་ཟླ་འབྲིང་པོའི་གི་ཚེས་15 སྐར་མ་རྒྱལ་གྱི་ཉི་མ་ལུ་མཁན་པོ་བོ་དྷི་ས་ཏྭ་གིས་དཔལ་བསམ་ཡས་ཀྱི་གཙུག་ལག་ཁང་ལུ་རབ་གནས་ལན་གསུམ་མཛད་དེ་གིས་མེ་ཏོག་གཏོརཝ་ལས་ཏེ་མངའ་གསོལ་ཡང་རྒྱ་ཆེན་པོ་སྦེ་ར་མཛད་གནང་ནུག། གུ་རུ་རིན་པོ་ཆེ་གིས་རྡོ་རྗེ་དབྱིངས་ཀྱི་དཀྱིལ་འཁོར་ཟེར་མི་ཞལ་ཕྱེ་སྟེ་གིས་སྦེ་སྒྲུབ་པ་ཞག་གཅིག་མཛད་གནང་ཞིནམ་ལས་རྒྱལཔོ་ཁྲི་སྲོང་ལྡེའུ་བཙན་ལུ་དབང་བསྐུར་མཛད་ནུག། དེ་ལས་གུ་རུ་རིན་པོ་ཆེ་གིས་ལུག་གི་ལོ་ལུ་ཟླ་བ་དགུན་ཟླ་ར་བ་ཕག་གི་ཟླ་བའི་ཚེས་15 གི་སྐར་མ་ནམ་གྲུ་ཟླ་བ་ལུ་ཏེ་ནམ་མཁའི་ཟླ་བ་འདི་གཟའ་སྒྲ་གཅན་གྱིས་བསྒྲིབས་པའི་ཉི་མ་ལུ་དབུ་སེ་རིགས་གསུམ་གྱི་ཏེ་ཤར་གྱི་སྒོ་ལུ་བཞུགས་ཞིནམ་ལས་ཐུགས་ཀ་ལས་འཕྲོས་པའི་འོད་ཟེར་ལས་གུ་རུ་རིན་པོ་ཆེ་ཁོ་ར་ཅོག་ར་འཐདཔ་སྦེ་སྐུ་ཡི་སྤྲུལ་པ་འཇའ་དང་ས་གིས་སྟོན་ཞིནམ་ལས་གཙུག་ལག་ཁང་འཇའ་དང་ས་གི་རབ་གནས་དུས་གཅིག་ལུ་མཛདཔ་ད་བཀྲ་ཤིས་པའི་རྟགས་མཚན་13 འབད་མི་ཅིག་བྱུང་ནུག། དབུ་སེ་རིགས་གསུམ་ལུ་མེ་ཏོག་གཏོར་གནང་མི་གི་སྐབས་སུ་བྱང་ཆུབ་གླིང་གི་རྣམ་པར་སྣང་མཛད་ནམ་མཁའ་ལུ་འཕགས་ཞིནམ་ལས་ཏེ་ད་བྱང་ཆུབ་གླིང་གི་རྣམ་པར་སྣང་མཛད་ཟེར་མི་འདི་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་དཔལ་བསམ་ཡས་བཞེངས་པའི་གི་སྐབས་སུ་ལུ་ཏེ་ཕྱོགས་བཞི་མཚམས་བརྒྱད་ནང་ལུ་ཏེ་རོགས་མཚན་རེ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 ་གསོལ་ཏེ་གི་སྦེ་འདུག། ད་ནི་བྱང་ཆུབ་གླིང་གི་རྣམ་པར་སྣང་མཛད་ཟེར་མི་འདི་ནམ་མཁའ་ལུ་འཕགས་ཞིནམ་ལས་དེ་གི་ནང་ན་ལུ་ཡོད་པའི་ལྷ་འདི་ཚུ་ག་ར་ཕྱི་ཁ་ལུ་ཐོན། ཕྱག་ལུ་ཡོད་པའི་གི་ཏེ་ཕྱག་མཚན་ཆ་ཁྱབ་ག་ར་དཀྲོགཔ་ད་རྒྱལཔོ་རིན་པོ་ཆེ་གནམ་མེད་ས་མེད་གཡང་ཟ་བག་ཚ་སྐྱེས་ནུག། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་གུ་རུ་རིན་པོ་ཆེ་ལུ་ཝའེ་ད་ང་བཅས་ར་ཆ་ཁྱབ་སྦེ་བཞེངས་བཞག་པའི་གི་སྐུ་གྲངས་མེད་འདྲ་མིན་འདི་ཚུ་ག་ར་ཕྱི་ཁར་ཐོན་འགྱོ་ཡི། ཏེ་ནང་ན་ལུ་ད་མི་གིས་འདི་ཚུ་མི་ཚུགས་འོང་ཟེར་དེ་སྦེ་ཐུགས་བསམ་བཞེས་པའི་གི་སྐབས་སུ་ལུ་ཏེ་གུ་རུ་རིན་པོ་ཆེ་གིས་ཕྱག་གི་སེ་གོལ་ཅིག་གཏོར་གནངམ་ཅིག་ར་ལྷ་ཆ་ཁྱབ་དབུ་སེ་རིགས་གསུམ་ལུ་བསྐོར་བ་ལན་གསུམ་མཛད་ཞིནམ་ལས་ལོག་སྟེ་གི་སྦེ་ར་ལྷ་ཁང་ནང་ལུ་བྱོན་ཏེ་རང་རང་སོ་སོ་གི་ས་གོ་ནང་ལུ་བཞུགས་ནུག། གུ་རུ་རིན་པོ་ཆེ་གིས་ཏེ་སྒོ་སྲུང་གི་ཁྲོ་བོ་དང་ཁྲོ་མོ་ཆ་ཁྱབ་ལུ་མེ་ཏོག་གཏོར་གནང་བའི་གི་སྐབས་སུ་ལུ་ལྷ་ཁྲོ་བོ་དང་ཁྲོ་མོ་ཆ་ཁྱབ་དངོས་སུ་སྦེ་ཕྱི་ཁ་ལུ་བྱོན་ཞིནམ་ལས་སྐུ་གཟུགས་ལས་མེ་རི་མེ་དཔུང་ཆ་ཁྱབ་ལེ་ཤ་ཅིག་ར་རྫུ་འཕྲུལ་སྟོན་གནངམ་ད་དེ་ཁར་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཐུགས་བསམ་ལུ་ཝའེ་དཀའ་ལས་བཏང་སྟེ་གི་སྒྲུབ་སྒྲུབ་པའི་ལྷ་ཁང་འདི་མེ་ལུ་མི་ཤོར་ག་སྨོ་མེ་ལུ་མི་ཤོར་ག་སྨོ་ཟེར་མེ་གིས་འཚིག་མི་འགྱོ་ག་སྨོ་ཟེར་དེ་སྦེ་ཐུགས་བསམ་བཞེས་དགོཔ་བྱུང་ནུག། གུ་རུ་རིན་པོ་ཆེ་གིས་ཇོ་མོ་གླིང་གསུམ་ལུ་མེ་ཏོག་གཏོར་གནང་བའི་གི་སྐབས་སུ་ལྷ་ཁང་འདི་ཚུ་ནང་ལུ་ཏེ་ཏེབ་ག་ཡང་མེད་པའི་མེ་ཕུ་ཕུ་ག་ཡང་མེད་དེ་གི་ར་འབད་ས་ཅི་རུང་འོད་ཀྱིས་ལྟེམ་ལྟེམ་སྦེ་གང་། འདོད་པའི་ཡོན་ཏན་གྱི་ཡོ་བྱད་ལེ་ཤ་ཅིག་ར་རང་བཞིན་གྱིས་འཕེལ། ག་གིས་བཏང་ཐབས་མེད་ས་ཅི་རུང་དྲི་ཞིམ་ཏོག་ཏོ་སྤོས་ཀྱི་དྲིམ་འདི་བཟུམ་སྦེ་བསམ་ཡས་ཀྱི་ལུང་པ་འདི་ཚུ་ག་ར་ནང་ལུ་ཕར་ཁྱབ། མེ་ཏོག་པདྨའི་གི་སྡོང་པོ་ཆ་ཁྱབ་ཡང་སྐྱེ་ས་སྦེ་བསམ་ཡས་ལུ་རབ་གནས་འབད་བའི་སྐབས་སུ་ལུ་འཛོམས་པའི་མི་ཆ་ཁྱབ་ག་ར་གིས་མཐོང་ཚུགས་ནུག། ཨརྱ་པ་ལོ་ལུ་མེ་ཏོག་གཏོར་གནང་བའི་གི་སྐབས་སུ་ལུ་ཧེ་མ་ག་ཏེ་ལས་ཡང་མེད་པའི་ཏེ་ཧེ་མ་ཆ་ཁྱབ་ཐེམ་པ་གཅིག་གུ་ལུ་སྐྱེ་ས་ག་ར་གིས་མཐོང་ནུག། བྱམས་པ་གླིང་ལུ་མེ་ཏོག་གཏོར་གནང་བའི་སྐབས་སུ་ལུ་ལྷ་ཡི་བུ་དང་བུ་མོ་ལེ་ཤ་ཅིག་གིས་གཙང་པོ་གི་བར་ན་ལས་མཆོད་པ་ཚད་མེདཔ་ཅིག་འབུལ་ས་ག་ར་གིས་མཐོང་ནུག། བྱང་ཆུབ་གླིང་ལུ་མེ་ཏོག་གཏོར་གནང་བའི་སྐབས་སུ་ལྷ་ཆ་ཁྱབ་ཀྱིས་ཕྱག་མཚན་འདི་ཚུ་འཐུ་ཞིནམ་ལས་དྲིལ་བུ་དཀྲོལ། མཆོད་པའི་ལྷ་མོ་ཆ་ཁྱབ་ཀྱིས་ཏེ་གར་སྟབས་བསྒྱུར། འཇམ་དཔལ་གླིང་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་མེ་ཏོག་གི་ཆརཔ་ལན་གསུམ་འབབ་ས་ག་ར་གིས་མཐོང་ནུག། སྔགས་པའི་གླིང་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་ཏེ་སངས་རྒྱས་ལེ་ཤ་ཅིག་ནམ་མཁའ་ལུ་བྱོན་ཞིནམ་ལས་དེ་ཚུ་ཡང་དཔལ་བསམ་ཡས་ཀྱི་གཙུག་ལག་ཁང་དང་ལྷག་པར་དུ་སྔགས་པའི་གླིང་ལུ་ཐིམ་ས་ག་ར་གིས་མཐོང་ནུག། ཁྲུས་ཁང་གླིང་ལུ་མེ་ཏོག་གཏོར་གནང་བའི་སྐབས་སུ་ལུ་ལྷ་ཆ་ཁྱབ་ཀྱིས་ཆོས་གསུང་ས་ག་ར་གིས་གོ་ནུག། རྣམ་སྣང་གླིང་ལུ་མེ་ཏོག་གཏོར་གནང་མི་སྐབས་སུ་ནམ་མཁའི་དབྱིངས་ལས་འཇའ་དང་འོད་ཀྱི་གུར་ཕུབ་ས་ག་ར་གིས་མཐོང་ནུག། བསམ་གཏན་གླིང་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་ཉིམ་དང་ཟླཝ་ཡང་དུས་གཅིག་ལུ་ཤར་ས་ག་ར་གིས་མཐོང་ནུག། རྟ་མགྲིན་གླིང་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་སྟག་གི་སྐད་ཐེངས་གསུམ་རྐྱབ་ས་ག་ར་གིས་གོ་ནུག། སྒྲ་སྒྱུར་གླིང་ལུ་མེ་ཏོག་གཏོར་གནང་མི་སྐབས་སུ་ལུ་ ག་གིས་ཡང་དཀྲོག་དཀྲོགཔ་མེད་ས་ཅི་རུང་རོལམོ་ཆ་ཁྱབ་རྔ་ཆ་ཁྱབ་དུང་ཆ་ཁྱབ་ཁོང་ར་གིས་ར་དཀྲོག་ས་ག་ར་གིས་གོ་ནུག། སྣ་ཚོགས་གླིང་ལུ་མེ་ཏོག་གཏོར་གནང་མིའི་སྐབས་སུ་ཏེ་མཁའ་འགྲོ་སྡེ་ལྔ་ཆ་ཁྱབ་ཀྱིས་ནམ་མཁའ་ལུ་སྐུ་འཆམ་གནང་ས་ག་ར་གིས་མཇལ་ནུག། པད་དཀར་གླིང་ལུ་མེ་ཏོག་གཏོར་གནང་བའི་སྐབས་སུ་ལུ་པད་དཀར་དབུ་རྩེ་གི་བར་ཁྱམས་ལུ་སྐད་སྙན་ཏོང་ཏོ་ལེ་ཤ་ཅིག་ར་ག་ར་གིས་གོ་ཚུགས་ནུག། ཚངས་མ་གླིང་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་ནམ་མཁའ་ལས་འབྲུག་ལྷམ་པ་ལྔ་གི་ཆརཔ་འབབ་ས་ག་ར་གིས་མཐོང་ཚུགས་ནུག། མཆོད་རྟེན་བཞི་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་ཏེ་མི་ག་གིས་ཡང་ཆ་ཁྱབ་མི་མེད་ས་ཅི་རུང་གདུགས་དང་རྒྱལ་མཚན་འཕན་ལ་སོགས་པ་རང་བཞིན་གྱིས་སྦེ་བྱུང་ནུག། མགོན་ཁང་བཞི་ལུ་མེ་ཏོག་གཏོར་གནང་མི་གི་སྐབས་སུ་ལུ་ས་ལས་བཞེངས་བཞེངས་པའི་གི་སྐུ་འདི་ཚུ་སྒོ་བཞི་གི་ནང་ན་བྱོན་ས་ག་ར་གིས་མཐོང་ནུག། རྡོ་རིངམོ་བཞི་ལུ་མེ་ཏོག་གཏོར་བའི་གི་ཚེ་ཟངས་ལས་གྲུབ་གྲུབ་པའི་གི་ཏེ་རོ་ཁྱི་བཞི་ཕྱོགས་བཞི་ལུ་ཡོད་མི་འདི་ཏེ་ཕར་མཆོང་ཚུར་མཆོང་རོ་ཁྱི་གི་སྐད་རྐྱབ་སྟེ་རྡོ་རིང་གི་རྩེ་ལུ་ངར་སྐད་བཏོན་ས་ཏེ་ག་ར་གིས་མཐོང་ནུག། ལྕགས་རི་གི་སྐོར་ལུ་མེ་ཏོག་གཏོར་གནང་མིའི་སྐབས་སུ་སྨན་ཨ་རུ་ར་བླུགས་མི་གི་ཆརཔ་ལན་གསུམ་འབབ་ས་ག་ར་གིས་མཐོང་ནུག། རྡོ་གི་མཆོད་རྟེན་ལུ་མེ་ཏོག་གཏོར་གནང་མི་གི་སྐབས་སུ་ཏེ་མཆོད་རྟེན་རེ་རེ་ལུ་འཇའ་ལྷམ་པ་འཇའ་ཚོན་ལྷམ་པ་ལྔ་ལྔ་རེ་ཏེ་ཟུག་ས་ག་ར་གིས་མཐོང་ནུག། འདི་བཟུམ་སྦེ་གུ་རུ་རིན་པོ་ཆེ་གིས་རབ་གནས་མཛད་གནངམ་ད་ལུ་རྟགས་མཚན་མ་འདྲཝ་ལེ་ཤ་ཅིག་ར་གྱལ་ཁར་འཛོམས་མི་གི་མི་ཆ་ཁྱབ་ཀྱིས་མཐོངམ་ལས་ལྷ་དང་མི་ཆ་ཁྱབ་ག་ར་ཡ་མཚན་སྐྱེས་ཏེ་གི་སྦེ་གུ་རུ་རིན་པོ་ཆེ་ལུ་མི་ཕྱེད་པའི་དད་པ་ཐོབ་ནུག། འདི་ཁར་ལུ་འཛོམས་པའི་བོད་ཀྱི་རྒྱལ་བློན་འབངས་གསུམ་ཆ་ཁྱབ་ཉམས་དགའ་བའི་ཞབས་ཁྲ་རྐྱབ། སེམས་སྐྱིད་པའི་གླུ་གཞས་འཐེན། སྐད་སྙན་པའི་ཏེ་གཏམ་ལེ་ཤ་ཅིག་ར་སླབ། ཏེ་གུ་རུ་རིན་པོ་ཆེ་དང་མཁན་པོ་བོ་དྷི་ས་ཏྭ་དེ་ལས་གཞན་ཆ་ཁྱབ་ཀྱི་ལྷ་འདི་ཚུ་གི་ཞལ་དང་སྐུ་གཟུགས་འདི་ཚུ་འཇའ་ཆི་ཆི་ཡོད་པའི་གུ་བྱིན་རླབས་ཆེ་ཏོག་ཏོ་ཡོད་པའི་ལྷ་ཡི་ཞལ་འདི་ཚུ་བལྟ། ཡ་མཚན་ཆེ་ཏོག་ཏོ་ཡོད་པའི་དཔལ་བསམ་ཡས་ཀྱི་གཙུག་ལག་ཁང་འདི་བསྐོར་བ་རྐྱབ། དད་པ་ཅན་ཆ་ཁྱབ་ཀྱིས་གསོལ་བ་བཏབ། འབྱོར་པ་ཅན་ཕྱུགཔོ་ཆ་ཁྱབ་ཀྱིས་མཆོད་པ་ཕུལ། མི་རེ་རེ་གིས་གླུ་གཞས་རེ་རེ་འཐེན། རྟ་རེ་རེ་ལུ་བང་རེ་རྒྱུག་ཞིན་ན་སྤྲོ་བ་བསམ་གྱིས་མི་ཁྱབ་པ་ཅིག་སྟོན་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཏེ་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་མི་ཚུ་གི་གྲས་ལས་དཔལ་བསམ་ཡས་ལུ་རབ་གནས་མཛད་པའི་གི་ལེའུ་འདི་60པ་ཨིན་ཟེར་དེ་སྦེ་ཞུ་ནི་ཨིན། དགེ་བ་འདིས་མཁའ་མཉམ་སེམས་ཅན་གྱི། སྡིག་དང་སྒྲིབ་པའི་ཚོགས་ཀུན་བྱང་གྱུར་ཏེ། བསམ་པའི་དོན་ཀུན་ཡིད་བཞིན་འགྲུབ་གྱུར་ནས། བླ་མེད་བྱང་ཆུབ་མྱུར་དུ་ཐོབ་གྱུར་ཅིག།